སྲིད་ན་ཤེས་བྱའི་འཛིན་པ་མ་ལུས་པར། མི་བརྗེད་གཟུངས་ཀྱི་འཁོར་ལོ་ལས་སྦྱོར་བའི། ཕས་རྒོལ་གྱི་ཕྱོགས་ལས་རྣམ་རྒྱལ་བའི། པཎ་ཆེན་ནཱ་རོ་ཏ་པར་གསོལ་བ་འདེབས། ལགས་སོ། ད་རྒྱ་གར་གྱི་པཎ་ཆེན་ནཱ་རོ་ཏ་པ་གི་རྣམ་ཐར་ནང་ལས་ད་དཀའ་ཕྲན་12སྤྱད་པའི་གི་ལོ་རྒྱུས་འདི་ཞུ་ཚར་ཏེ་སྦེ། ད་དཀའ་ཆེན་12སྤྱད་པའི་གི་ལོ་རྒྱུས་འདི་ཞུ་བའི་སྒང་ཡོད། ད་དཀའ་ཆེན་12ཡོད་པའི་ནང་ལས་ཏེ་དཀའ་ཆེན་གསུམ་པ་ཚུན་ཚོད་ག་དེ་སྦེ་སྤྱད་གནང་ཡི་ག་དེའི་སྐོར་ལས་ཞུ་ཚར། ད་རིས་ཀྱི་ནང་ལུ་དཀའ་ཆེན་བཞི་པ་སྤྱད་པའི་སྐོར་ལས་ཞུ་ནི་ཨིན། རོགས་ད་བླམ་རྗེ་བཙུན་ཏི་ལི་པ་འདི་ལོ་གཅིག་ནགས་ཁྲོད་ཅིག་ནང་ལུ་བཞུགས་ཏེ་སྦེ་ད་སྐུ་གཟུགས་སྤར་ནི་ཟེར་མེད། དེ་ལས་ཞལ་ལས་ཏེ་དེ་ལས་ད་བློ་ཡང་མ་སོང་པར་ཏེ་ངག་བསྡམས། ཐུགས་དེ་རྣམ་རྟོག་མེད་པར་ཏེ་བཞུགསཔ་ད་ལུ་ཏེ་ནཱ་རོ་པ་གིས་ཏེ་ཕྱག་འཚལ་སྐོར་ར་རྐྱབ་སྟེ་མཎྜལ་འདི་ཚུ་ཕུལ་སྦེ་ད་གདམས་ངག་འདི་ཚུ་གནང་དགོ་པས། ཆོས་གསུང་གནང་དགོ་པས། ཏེ་གསོལཝ་བཏབ་སྟེ་སྦེ་བཞུགས་ཅི། ནཱ་རོ་པ་གིས་ད་མཎྜལ་ཕུལ་སྦེ་ཕྱག་འཚལ་སྦེ་ད་གདམས་ངག་གནང་དགོ་པའི་གསོལཝ་བཏབ་ད་ལུ་ཏེ་ཏི་ལི་པ་གིས་ཉིནམ་གཅིག་འབདཝ་ཅིག་ཁར་ཡར་བཞེངས་སྦེ་གསུངས་ཡི་ཟེར་མས། ད་ཁྱོད་གདམས་ངག་དགོ་པ་ཅིན་ངེ་གི་རྟིང་བདའ་ཤོག་ཟེར་ཏེ་ཁ་ལས་ཨ་ནི་སྦེ་གསུངས་བྱོན་ཡི་ཟེར་མས། ད་དེའི་སྐབས་ལུ་ཏི་ལི་པ་གིས་ཏེ་ཆུ་གནམ་མེད་ས་མེད་གཏིང་ཟབ་དྲགས། ད་ཨ་ནི་ཆུ་གཏིང་ཟབ་དྲགས་དེ་གི་ནང་ཁོག་ནང་ལུ་ཏེ་འབུཔ་ཏེ་གྱངས་ཁ་གིས་མ་ཆོདཔ་སྦེ་འདུག་ཟེར་མས། ཨ་ནི་ཆུ་གི་རྫིང་གཏིང་ཟབ་དྲགས་ཡར་ཁ་དོག་དྲགས་འབུཔ་གྱངས་ཁ་མ་ཆོདཔ་སྦེ་ཡོད་མི་འདི་ལུ་གཟིགས་ཏེ་སྦེ་བླ་མ་གིས་ད་ཨ་ནི་ཆུ་ཨ་ནི་གི་ནང་ལུ་ཕར་ཟམ་བཏགས་ཚུགས་མི་ཅིག་ག་ཡོད་ག་སྨོ་ཟེར་དེ་སྦེ་གསུངས་ཡི་ཟེར་མས། ཨ་ནི་སྦེ་གསུངམ་ད་ལུ་ནཱ་རོ་པ་གིས་ད་གཞན་ལུ་གསུངམ་མི་འོང་། ད་གསུང་ས་འདི་ང་ལུ་གསུངམ་མས་མནོ་སྟེ་སྦེ་ཏེ་ད་ཨ་ནི་ཆུ་གཏིང་གནམ་མེད་ས་མེད་ཡོད། ཏེ་ཡར་ལས་ཕར་ཁ་འདི་དོག་དམ་དྲགས་ས་ཅིག་སྦེ་འབུཔ་ཏེམ་ཏེ་གིས་གང་ཡོད་མི་གི་ཆུ་འདི་ཁ་ལས་ཕར་ཏེ་ཁོ་རའི་གི་སྐུ་གཟུགས་འདི་ཏེ་ད་ཞབས་འདི་ཕར་ཆུ་འདི་གི་ཕར་ཁ་ལུ་བཀལ། ཏེ་ཕྱག་འདི་ཚུར་ཁ་ལུ་བཀལ་སྦེ་ཏེ་མ་པ་ཆུ་གནམ་མེད་ས་མེད་རྒྱ་སྦོམ་སྦེ་མིན་འདུག་པ། རྒྱ་ཆུང་ཀུ་ཅིག་ར་ཨིན་པས་ཆུ་འདི། ཨ་ནཱ་ལུ་ཟམ་བཟུམ་སྦེ་འཛུལ་ཏེ་སྦེ་ཏེ་བླམ་ད་ཨ་ནི་ནཱ་རོ་པའི་གི་གཟུགས་བདའ་འཛེགས་ཏེ་སྦེ་བྱོན་ཡི་ཟེར་མས། ཏེ་བླམ་བྱོན་ཏེ་སྦེ་བསྐལ་པ་དེ་ཅིག་ལྷོདཔ་ད་ལུ་ཏེ་ཨ་ནི་སྦེ་པག་པོ་ཨིན་པས། ང་བཅས་ཨ་ནི་སྦེ་ཟམ་པའི་སྦུག་ལྷོདཔ་ད་ང་བཅས་ར་ཨ་ནི་སྦེ་མཆོང་འབད་ནི་ཡོདཔ་ཨ་ནི་བཟུམ་སྦེ་ཏེ་འཛེགས་འཛེགསཔ་མས། ཏེ་ཨ་ནི་སྦེ་ཞིནམ་ལས་ཞབས་ཀྱིས་ཏེ་དེ་ལས་ལ་ཁ་སྦེ་མར་ཕུད་དེ་སྦེ་ཏེ་ནཱ་རོ་པ་ཆུ་ཡི་གཏིང་ནང་བཀོ་བཏང་ད་ཡི་ཟེར་མས། ཨ་ནི་ཆུ་ཡི་གི་གཏིང་ནང་ལུ་ཏེ་ཆུ་གིས་དབུགས་བཀག། ཏེ་འབུཔ་འདི་ཚུ་གིས་ཏེ་གཟུགས་ཁ་ལས་ཕར་སོ་བཏབ་སྟེ་སྦེ་ཟ་སྟེ་སྦེ་ཏེ་ཁྲག་འདི་ཚུ་ཡང་འཇིབ། ཨ་ནི་སྦེ་ཞིནམ་ལས་ད་ཨ་ནི་ཆུ་འདི་ནང་ལུ་ཏེ་ཚ་བའི་སྡུག་བསྔལ་གྲང་བའི་སྡུག་བསྔལ་ཚད་མེདཔ་ཅིག་མྱོང་སྟེ་སྦེ་དཀའཝ་སྤྱད་ཅི་ཟེར། དཀའཝ་སྤྱད་དེ་འབདཝ་ད་ལུ་བླ་མ་ལོག་བྱོན་ཏེ་སྦེ་ཏེ་ཁྱོད་ག་ཅི་འབད་སྨོ་ཟེར་གསུངམ་ད་ལུ་ཏེ་དེ་ལས་ནཱ་རོ་པ་གིས་ཞུ་ཆ་དཔེ་སྦེ་ཟང་ཐལ་གྱི་རང་དབང་མེད་དེ་བདག་སྡུག་བསྔལ་ཟེར། ད་ང་ཆུ་འདི་གི་གཏིང་ནང་ལུ་ཏེ་དེ་ལས་བུད་དེ་སྦེ་ད་འདི་ནང་ལུ་འབུཔ་འདི་ཚུ་གིས་ཟ་སྟེ་སྦེ་ཏེ་ང་ལུ་རང་དབང་མེད་པར་གནམ་མེད་ས་མེད་སྡུག་བསྔལ་མྱོང་དོ་ཟེར་ཞུཝ་ད་བླ་མ་གིས་དོ་རུང་ཧེ་མ་བཟུམ་སྦེ་ར་ཏེ་ཕྱག་གིས་མགུ་ལས་ཕར་བཟུང་སྟེ་སྦེ་ཏེ་འཛེགསཔ་ད་ལུ་ཏེ་དེ་ལས་འབུ་པ་གིས་ཟ་སོ་འདི་ཚུ་ཡང་ག་ར་ཨ་རྟག་ཁ་ལུ་སྦེ་དྲག། ཏེ་ཨ་ནི་སྦེ་ཡར་སོ་ཡི་ཟེར་ཨིན་པས། ད་པཎ་ཆེན་ནཱ་རོ་པ་གིས་ད་དཀའ་སྤྱད་ལྔ་པ་དེ་ག་དེ་སྦེ་མཛད་གནང་ཡི་ག་དེའི་སྐོར་ལས་ཞུ་ནི་ཨིན། དོ་རུང་ཏེ་བླམ་ཏི་ལི་པ་གིས་ཧེ་མ་བཟུམ་སྦེ་ར་ད་སྐུ་གཟུགས་སྤར་ནི་ཟེར་མེད། གསུང་ངག་བསྡམས་ཏེ་སྦེ་བཞུགས། ཐུགས་རྣམ་རྟོག་མེད་པར་ཏེ་བཞུགས་བཞུགསཔ་ཨིན་ཟེར་མས། ད་ཨ་ནི་འབདཝ་ད་ཏེ་བླམ་ནཱ་རོ་པ་གིས་ཏེ་ཕྱག་འཚལ་སྐོར་ར་རྐྱབ་མཎྜལ་ཕུལ་སྦེ་ཏེ་ཆོས་དང་གདམས་ངག་འདི་ཚུ་གནང་དགོ་པའི་གསོལཝ་བཏབ་ཅི་ར་ཞུ་ཅི་ཟེར་མས། ཨ་ནི་སྦེ་གསོལཝ་བཏབ་ད་ལུ་བླམ་ཏི་ལི་པ་དེ་ལས་ཡར་བཞེངས་ཏེ་སྦེ་ད་ཆོས་གདམས་ངག་དགོ་པ་ཅིན་ཁྱོད་ར་མེ་དང་ཏེ་མར་ཁུ་འདི་ཚུ་འབག་ཤོག་ཟེར་བཀའ་གནང་ཡི་ཟེར་མས། དེ་ལས་པཎ་ཆེན་ནཱ་རོ་པ་གིས་ཏེ་མེ་མར་ཁུ་འདི་ཚུ་འབག་འོང་སྟེ་སྦེ་བླ་མ་ལུ་ཕུལཝ་ད་ལུ་དེ་ལས་ད་བླམ་ཏི་ལི་པ་གིས་ད་ནཱ་རོ་པ་གིས་བླམ་ཏི་ལི་པ་ལུ་མར་ཁུ་མེ་དེ་ལས་སྦ་འདྲཝ་ཅིག་ཕུལ་ཕུལཝ་ཨིན་པས། ད་ཨ་ནི་འབདཝ་ད་དེ་ལས་བླ་མ་གིས་སྦ་འདི་གུ་ཅུ་གིས་བཞོ་ཅི་བཞོ་ཅི་ཏེ་མར་ཁུ་འདི་བླུགས་ཏེ་སྦེ་མེ་བཏང་ཡི་ཟེར་མས། ད་ནཱ་ལུ་ ད་ཨ་ནི་མི་འདི་ཏེ་ནཱ་རོ་པའི་སྐུ་གཟུགས་ཁ་ལུ་སྐྱེ་དགོ་ཨིན་པས། ད་ཨ་ནི་འབདཝ་ད་ནཱ་རོ་པའི་སྐུ་གཟུགས་ཁར་ཨ་ནི་ཏེ་སྨྱུག་མ་ཁ་ལུ་མར་ཁུ་བླུགས་ཏེ་སྦེ་མེ་བཏང་མི་ཏེ་ནཱ་རོ་ཁ་ལུ་སོབ་སོ་ཨིན་པས། ད་ཨ་ནི་འབདཝ་ད་ནཱ་རོ་པའི་སྐུ་གཟུགས་གནམ་མེད་ས་མེད་ཏེ་ཟུག་རྐྱབ་སྟེ་སྦེ་སྡུག་བསྔལ་མྱོངམ་ད་ལུ་དོ་རུང་བླ་མ་གིས་ཁྱོད་ག་ཅི་འབད་སྨོ་ཟེར་གསུངས་ཡི་ཟེར། འབག་སྟེ་མེ་བཏང་སྟེ་སྦེ་ངེའི་ཁར་སོབ་ནི་འདི་གིས་ཏེ་ངེའི་གི་གཟུགས་ག་ར་སྤེ་སྟེ་སྦེ་ཏེ་ཟུག་རྐྱབ་མས་ཟེར། སྡུག་བསྔལ་མྱོང་དོ་ཟེར་ཞུཝ་ད་ལུ་དོ་རུང་བླ་མ་གིས་ཧེ་མ་བཟུམ་སྦེ་ར་ཏེ་དེ་ལས་ནཱ་རོ་པའི་གི་དབུ་ལས་ཕར་ཏེ་ཏི་ལི་པའི་གི་ཕྱག་གིས་བཟུང་སྟེ་སྦེ་འབདཝ་ད་ཏེ་ཧེ་མ་བཟུམ་སྦེ་གཟུགས་ཀྱི་རྨ་འདི་ཚུ་ཡང་དྲག། ཏེ་ད་ཟུག་འདི་ཚུ་མེད་པར་ཧེ་མ་ག་ཨིནམ་སྦེ་ཡར་སོ་ཡི་ཟེར་ཨིན་པས། ད་དཀའ་སྤྱད་སྒྲུབ་པ་འདི་ག་དེ་སྦེ་གནང་ཡི་ག་དེའི་སྐོར་ལས་ཞུ་བ་ཅིན་དོ་རུང་བླམ་ཏི་ལི་པ་ཧེ་མ་བཟུམ་སྦེ་ར་ཏེ་ལོ་གཅིག་གི་རིང་ལུ་ད་སྐུ་གཟུགས་སྤང་ནི་མེད་པར་ཏེ་ད་སྐྱིལ་ཀྲུང་སྦེ་བཞུགས། ད་ཞབས་རྡོ་རྗེ་སྐྱིལ་ཀྲུང་སྦེ་སྐུ་གཟུགས་ཡང་ཏེ་མདའ་བཟུམ་སྦེ་ཕྲང་ནི་སྦེ་རྣམ་སྣང་མཆོད་རྟེན་བཅགས་ཏེ་སྦེ་བཞུགས་བཞུགསཔ་ཨིན་པས། ཏེ་གསུང་ཡང་ངག་བཅད་སྦེ་བཞུགས་བཞུགསཔ་ཨིན་པས། ཏེ་ལོ་གཅིག་ཨ་ནི་སྦེ་བཞུགསཔ་ད་ལུ་དོ་རུང་པཎ་ཆེན་ནཱ་རོ་པ་གིས་ཏེ་བླམ་སྐོར་ར་རྐྱབ་སྟེ་སྦེ་ཏེ་མཎྜལ་ཕུལ་ཕྱག་འཚལ་གསོལཝ་བཏབ་སྦེ་ཏེ་དེ་སྦེ་བཞུགས་ཅི་ཟེར་མས། ཏེ་ལོ་གཅིག་ལངམ་ད་བླམ་ཏི་ལི་པ་ཏིང་ངེ་འཛིན་ལས་བཞེངས་ཏེ་སྦེ་ཏེ་དེ་ལས་བྱོན་བྱོནམ་མས། བླམ་ཨ་ནི་བྱོནམ་ད་ལུ་ནཱ་རོ་པས་ཏེ་བླམ་གི་རྟིང་བདའ་སྟེ་སྦེ་བྱོན་ཏེ་སྦེ་ང་ལུ་གདམས་ངག་གནང་གདམས་ངག་གནང་གནང་ཟེར་གསོལཝ་བཏབ་དོ་ཨིན། ཐང་སྦོམ་ཅིག་ཁར་ལྷོདཔ་ད་ལུ་བླམ་ཏི་ལི་པ་གིས་པཎ་ཆེན་ནཱ་རོ་པ་ལུ་ཏེ་ཕར་གདོང་ལས་མི་ཅིག་ཁུར་ཆ་ཅིག་འབག་སྦེ་འགྱོ་དོ་ཨིན་པས། ཏེ་དེ་ལས་བླམ་ཏི་ལི་པ་གིས་ནཱ་རོ་པ་ལུ་ད་ཕན་མི་ཅིག་བདའ་ཚུགས་སྦེ་འགྱོ་ཟེར་བཀའ་གནང་ཡི་ཟེར་མས། ཏེ་ནཱ་རོ་པ་གིས་ག་དེ་སྦེ་ར་བདའ་འགྱོ་ས་ཅིག་བདའ་མ་ཚུགས་ཟེར་མས། བདའ་འགྱོ་ཡི་འགྱོ་ཡི་འགྱོ་ཡི་ཏེ་ཚར་གཅིག་བ་ཚར་གཅིག་རིམ་རིམ་རིམ་སྦེ་ཡར་སོ་ཡི་ཟེར་མས། ནཱ་རོ་པ་གིས་བདའ་ཡི་དེ་ཁོ་ཐག་རིང་སུ་རིང་སུ་སྦེ་འགྱོ་འགྱོཝ་མས། རྒྱབ་ཏུ་བདའ་ར་མ་ཟུན་པར་ཏེ་དེ་ལས་ནཱ་རོ་པ་གིས་ཏེ་དེ་ལས་ཨ་ནི་མི་ཁུར་ཆ་འབག་གདོང་ལས་འགྱོ་མི་བདའ་འགྱོ། ཏེ་རྩ་ལས་བདའ་མ་ཚུགས་པར་ཡུདཔ་ཅིག་ཁ་ལས་ཏེ་འོག་ཏུ་ཐང་ཆད་དེ་སྦེ་འགྱེལ་སོ་ཡི་ཟེར་མས། ཨ་ནི་ནཱ་རོ་འགྱེལ་ཏེ་སྦེ་བཞུགསཔ་ད་ཏེ་བླམ་ཏི་ལི་པ་སྔར་བཟུམ་བྱོན་ཏེ་སྦེ་ཏེ་ད་ཁྱོད་ག་ཅི་འབདཝ་སྨོ་ཟེར་གསུངམ་ད་ལུ་ད་ཁོ་ཨ་ནི་མི་འདི་བདའ་འགྱོ། དེ་གིས་སྦེ་འོག་ཏུ་ཐང་ཆད་སྦེ་ཏེ་ཨ་ནི་གིས་ཁོ་འགྱེལ་ཏེ་སྦེ་ད་སྡུག་བསྔལ་མྱོང་དོ་ཟེར་ཞུཝ་ད་དོ་རུང་བླ་མ་གིས་ཧེ་མ་བཟུམ་སྦེ་ར་ཕྱག་གིས་མགུ་ལས་ཕར་བཟུངམ་ད་ལུ་ཏེ་ཁོ་གི་འོག་ཏུ་ཐང་ཆད་ནི་གི་སྡུག་བསྔལ་འདི་ཚུ་ག་ར་སངས་ཡར་སོ་ཡི་ཟེར་ཨིན་པས། ད་དཀའཝ་བདུན་པ་སྤྱད་ཐངས་འདི་ཞུ་དོ་འབད་བ་ཅིན་དོ་རུང་ཏེ་དེ་ལས་བླམ་ཏི་ལི་པ་ཧེ་མ་བཟུམ་སྦེ་ར་ཏེ་ད་རྣམ་སྣང་མཆོད་རྟེན་བཅགས། ད་གསུང་ངག་བཅད་སྦེ་སྦེ་ཨ་ནི་སྦེ་བཞུགསཔ་ད་ལུ་ཏེ་ནཱ་རོ་པ་གིས་སྐོར་ར་རྐྱབ་ཕྱག་འཚལ་གསོལཝ་བཏབ་སྦེ་ཏེ་དེ་སྦེ་འབད་ཡི་ཟེར་མས། ཚར་ཅིག་འབདཝ་ཅིག་ཁར་ལུ་བླམ་ཏི་ལི་པ་ཏིང་ངེ་འཛིན་ལས་བཞེངས་ཏེ་སྦེ་འབདཝ་ད་ནཱ་རོ་པ་གིས་ཏེ་གདམས་ངག་གནང་གནང་ཟེར་ཞུ་ཞུཝ་ཨིན་པས། ཏེ་བླ་མ་གིས་ཁྱོད་ར་གདམས་ངག་དགོ་ན་ཤོག་ཟེར་བཀའ་གནང་ཡི་ཟེར་མས། ཏེ་དེ་ལས་ཏེ་ཤོག་ཟེར་བཀའ་གནང་སྦེ་ནཱ་རོ་པ་ཏེ་བླ་མའི་གི་ཕྱག་ཞུ་སྟེ་སྦེ་འགྱོ་སྟེ་སྦེ་ད་ལམ་ཅིག་ཁར་ལྷོདཔ་ད་ལུ་ཏེ་ཨ་ནི་ལམ་བདའ་སྟེ་སྦེ་རོགས་བློན་པོ་ཅིག་གིས་ཏེ་ད་བློན་པོ་འདི་གི་མནའམ་ལེན་ཏེ་སྦེ་ད་ཨ་ནི་མནའམ་འདི་གླང་ཆེན་ལུ་བཀལ་ཏེ་སྦེ་འཁྱིད་འགྱོ་དེས་ཟེར་མས། ད་ཨ་ནི་འབདཝ་ད་བླམ་ཏི་ལི་པ་གིས་པཎ་ཆེན་ནཱ་རོ་པ་ལུ་ཨ་ནི་གླང་ཆེན་འདི་ལས་ཨ་ནི་ཨམ་སྲུ་འདི་ཕབ་སྟེ་སྦེ་ཏེ་ཕར་འཐེན་ཚུར་འཐེན་སྦེ་འབད་ད་ཏེ་ཁྱོད་ཀྱིས་ཨ་ནི་སྦེ་འབད་ཚུགས་པ་ཅིན་ང་གིས་ཁྱོད་ལུ་གདམས་ངག་གནང་གེ་ཟེར་བཀའ་གནང་ཡི་ཟེར། ད་བླ་མའི་གི་བཀའ་ཨིན་འབད་དགོ་ཟེར་མནོ་སྟེ་སྦེ་ཏེ་རོགས་ཡར་གླང་ཆེན་ཁ་ལུ་བཀལ་ཡོད་མི་གི་བུམོ་འདི་ཏེ་ནཱ་རོ་པ་གིས་ཏེ་དེ་ལས་འཐེན་འཐེནམ་མས། ད་གླང་ཆེན་ཁ་ལས་ཕབ་སྟེ་སྦེ་ཏེ་འཐེན་འཁྱིད་འགྱོ། ཨ་ནི་འབདཝ་ད་ལུ་ཏེ་བློན་པོ་དང་བློན་པོ་འདི་གི་ཚུ་གིས་ད་ཕྱག་ཞུ་མི་དམག་མི་འདི་ཚུ་གིས་ཏེ་དེ་ལས་ནཱ་རོ་པ་དང་ད་ར་དྲངས་ཏེ་སྦེ་ད་ཤི་ས་ས་དྲངས་དྲངསམ་ཨིན་པས། ཏེ་ཨ་ནི་སྦེ་ཏེ་ཡར་ཐག་གི་གདུང་གནམ་མེད་ས་མེད་དྲག་ནི་དེ་གིས་ཡུདཔ་ཅིག་ཁར་སྐུ་གཟུགས་ཡང་སྤར་མ་ཚུགས་པར་ཏེ་ཟུག་རྐྱབ་སྟེ་སྦེ་ཏེ་སྡོདཔ་ད་ལུ་དོ་རུང་བླམ་ཏི་ལི་པ་ཧེ་མ་བཟུམ་སྦེ་བྱོན་ཏེ་སྦེ་ཕྱག་གིས་ཡར་ནཱ་རོ་པའི་གི་དབུ་ལས་ཕར་ཏེ་བཟུང་སྦེ་ཏེ་ཕར་སྔགས་ཅིག་བཏབ་ཕུར་བཏབ་སྦེ་ཨ་ནི་སྦེ་མཛདཔ་ད་ལུ་ད་བླམ་ཏི་ལི་པ་གིས་ཨ་ནི་སྦེ་མཛད་པའི་གི་ཐུགས་རྗེ་བྱིན་རླབས་ལུ་བརྟེན་ཏེ་ནཱ་རོ་པ་ཨ་རྟག་ལུ་ག་ཨིནམ་སྦེ་ཧིང་སངས་ས་དྲག་སྟེ་སྦེ་ཏེ་སྡུག་བསྔལ་མེད་པར་ཡར་སོ་ཡི་ཟེར། ཏེ་ད་དཀའ་སྤྱད་བརྒྱད་པ་འདི་ག་དེ་སྦེ་གནང་ཡི་ག་དེའི་སྐོར་ལས་ཞུ་བ་ཅིན་དོ་རུང་ཏེ་བླམ་ཏི་ལི་པ་དང་ཏེ་ནཱ་རོ་པ་བླམ་ཏི་ལི་པའི་ཕྱག་ཞུ་སྦེ་བྱོན་བྱོནམ་མས། ཨ་ནི་སྦེ་བྱོནམ་ད་ལུ་གཡུལ་འགྱེད་ཀྱི་རྒྱལཔོ་ཅིག་དོ་རུང་བཙུནམོ་ཏེ་ད་ཁྲི་མངའ་གསོལ་སྦེ་ཨ་ནི་སྦེ་འབད་བའི་གི་དུས་ཚོད་ཅིག་དང་ཁ་ཐུག་རྐྱབ་བྱོནམ་མས། ཏེ་བླམ་ཏི་ལི་པ་གིས་ད་ཨ་ནི་ནཱ་རོ་པ་ལུ་ད་ཨ་ནི་རྒྱལཔོ་འདི་གི་བཙུནམོ་འདི་ཁྱོད་ཀྱིས་ཏེ་དེ་ལས་འཁྱིད་འོང་སྟེ་སྦེ་ཏེ་དེ་ལས་ འབད་ཚུགས་པ་ཅིན་ཏེ་ང་གིས་ཁྱོད་ལུ་གདམས་ངག་གནང་གེ་ཟེར། ད་ཨ་ནི་སྦེ་གསུངས་གསུངསམ་ཨིན་པས། རོགས་རྒྱལ་པོའི་གི་བཙུནམོ་ཨིན་མས། རྒྱལ་པོའི་བཙུནམོ་འདི་ཏེ་ད་རོགས་ད་ཨ་ནི་ལམ་བདའ་ཕར་རྒྱལ་པོའི་གི་མནའམ་སྦེ་ཏེ་ཡར་གླངམོ་ཆེ་འདྲཝ་ཆིབས་འདྲཝ་ཅིག་ཁར་བཀལ་སྦེ་འཁྱིད་འགྱོ་འགྱོཝ་ཨིན་པས། ད་ཨ་ནི་འབདཝ་ད་ལུ་ཏེ་དེ་ལས་ནཱ་རོ་གིས་ཨ་ནི་རྒྱལ་པོའི་བཙུནམོ་འདི་ཏེ་དེ་ལས་དེ་ཁ་ལས་འཕྱོག་སྟེ་སྦེ་འཁྱིད་འོངམ་ད་ལུ་ཏེ་དེ་ནང་རྒྱལཔོ་དང་རྒྱལ་པོའི་གི་བློན་པོ་དང་དེ་ཚུ་ཙིགཔ་ཟ་སྟེ་སྦེ་ཏེ་དེ་ཚུ་གིས་ཤི་ས་ས་སྦེ་ར་དྲངས་ཡི་ཟེར་མས། དེ་འབད་ནི་དེ་གིས་གནམ་མེད་ས་མེད་སྡུག་བསྔལ་མྱོང་ཟུག་རྐྱབ་སྟེ་བཞུགས། ཨ་ནི་ཁོང་རྒྱལཔོ་འཁོར་དང་བཅས་པ་གིས་ཏེ་ད་ནཱ་རོ་ཤི་ས་ས་སྦེ་ར་ཏེ་བདའ་བདའ་སྦེ་ར་དྲངས་དྲངསམ་མས། ཏེ་ཨ་ནི་སྦེ་དྲངས་ནི་དེ་གིས་གནམ་མེད་ས་མེད་ཟུག་རྐྱབ་སྟེ་འབད་མ་ཚུགས་པར་སྡོདཔ་ད་ལུ་དོ་རུང་ཧེ་མ་བཟུམ་སྦེ་ར་བླམ་ཏི་ལི་པ་ནཱ་རོ་པའི་རིགས་སུ་ལུ་བྱོན་ཏེ་སྦེ་ཏེ་དེ་ལས་ད་སྔགས་བཏབ་ཕུར་བཏབ་གནང་ཕྱག་འདི་དབུ་ལས་ཕར་བཞག་སྦེ་འབདཝ་ད་ལུ་ཏེ་ད་ཧེ་མ་བཟུམ་སྦེ་ད་སྐུ་གཟུགས་ཁ་ལུ་རྨ་དང་ད་དེ་ཚུ་ག་ར་ཧིང་སངས་ས་དྲག་སྟེ་སྦེ་ཏེ་ཟུག་རྩ་དང་པོ་ལས་མེདཔ་སྦེ་ཡར་སོ་ཡི་ཟེར་ཨིན་པས། ཅིག་དེ་གིས་ད་བླམ་ནཱ་རོ་པ་གིས་ད་ཏི་ལི་པ་བསྟེན་ཏེ་སྦེ་འབདཝ་ད་ལུ་དཀའ་ཆེན་12ཡོད་པའི་ནང་ལས་ད་དཀའ་ཆེན་ད་དགུ་པ་ཚུན་ཚོད་ག་དེ་སྦེ་སྤྱད་གནང་ཡི་ག་དེའི་སྐོར་ལས་ཏེ་ཞུ་ཚརཝ་ཨིན་ཟེར་ཞུ་དོ་ལགས་སོ།